དགྲ་མེད་རྩེ་ལྔ་ཚང་ལུ་ཕུལ་གེ། མཇུག་ཅིག། བཀའ་དྲིན་ཆེ་ལགས། ཏེ་ད་རེས་ནཱ་སྤྱི་ཚོགས་ལྷན་བཞུགས་ནང་ལུ་བྱོན་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ངེ་གི་ཞུ་ནི་གི་འདི་ཚོགས་ཆུང་གི་ཞིབ་ཐོ་ཏེ་ཤོག་གྲངས་དྲུག་པ་ཏེ་དོན་ཚན་གསུམ་པ་གི་ནང་ན་ལུ་ཏེ་ཞིབ་ཐོ་ནང་ལུ་དོན་ཚན་10་དེ་ཅིག་ཏེ་ད་རེས་ཀྱི་སྙན་ཞུ་ནང་ལུ་ཏེ་སྟབས་མ་བདེཝ་ཐོན་མི་འདི་ཏེ་འདི་ནང་ཚུད་དེ་འདུག་ཟེར་ཞུ་ནི་ལགས། ཏེ་འདི་ཚུ་ག་ར་མཇལཝ་ད་ལུ་ཏེ་དུས་ཨ་རྟག་ར་ཐོན་མི་གི་གནད་དོན་ཙང་ཙ་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་ཚོགས་ཁང་གི་ཁ་ཐུག་ལས་འབད་དེ་འབད་རུང་ཏེ་མ་པ་ཆ་རྐྱེན་ཅིག་འདི་ལོ་ལྟར་གྱི་སྙན་ཞུ་འདི་ང་བཅས་ཀྱིས་ནཱ་ལུ་ཕུལ་ཞིནམ་ལས་གསུང་གྲོས་གནང་སྟེ་གིས་སྦེ་ཏེ་གྲོས་འདེབས་ནཱ་ལས་གནང་ནི་གི་ཐག་བཅད་གནང་ནི་གི་ཆ་རྐྱེན་འདི་སྤྱི་ཚོགས་ལུ་ཨིན་མས་ལགས། ཏེ་དེ་འབདཝ་ད་བཀག་ཚུགས་མི་སེལ་ཚུགས་མི་འདི་ཐོན་མ་བཅུག་པར་བཞག་ཚུགས་མི་གི་གནད་དོན་འདི་ཚུ་ཏེ་ལོ་ལྟར་བཞིན་དུ་ཏེ་སྙན་ཞུ་ནང་ཚུད་ཡི་ར་ཏེ་ཐོན་མི་འདི་ཚུ་ནཱ་ལུ་ཕུལ་ཡི་ར་ང་བཅས་ར་ཁ་ཐུག་ལས་ལོག་སྟེ་ཏེ་བཀའ་སློབ་ཅིག་ནཱ་ལས་སྦེ་གནང་ཡི་ར་ཏེ་གྲུབ་འབྲས་ཅིག་ག་ནི་ཡང་མེད། དེ་སྦེ་ར་ཏེ་སྡོད་ནི་ཨིན་པ་ཅིན་ཏེ་སྙན་ཞུ་ཡང་ཡོདཔ་ཅིག་ལོ་ལྟར་མེན་པར་ལོ་གཉིས་གཉིས་གསུམ་གསུམ་གྱི་རྒྱབ་ལས་ཕུལ་དགོ་དེ་སྦེ་ར་མ་བཏུབ་ཅིག་མིན་འདུག་བཟུམ་སྦེ་མཇལཝ་མས་ལགས་ང་ར་ཁ་ཐུག་ལས། ད་ཨ་ནི་འབད་ནི་འདི་གིས་ཏེ་འབད་ཚུགས་མི་གི་གནད་དོན་དག་པ་ཅིག་ང་ར་ཁ་ཐུག་ལས་འདི་ནང་མཇལཝ་མས་ལགས། ཏེ་ཨ་ནི་ཚུ་ཏེ་ང་བཅས་ར་ནཱ་ཚོགས་མང་གི་ཁ་ཐུག་ལས་ཏེ་སང་ཕོད་ཀྱི་ད་དུས་ཅི་2021་གི་ཨིན་མས། ད་21་འདི་ཏེ་ཟད་འགྲོ་ཡང་བཏང་ཚར་ཡི། ག་ར་ལཱ་འབད་ཚར་ཡི་ལགས། ད་22་ཀྱི་ཏེ་ང་བཅས་ར་རྩིས་ཞིབ་ཀྱི་སྙན་ཞུ་ནང་ལུ་དེ་ཚུ་ལོག་ཐོན་ནི་མེདཔ་ཅིག་ངེས་ཏིག་ཅིག་ནཱ་ལས་ཏེ་གྲོས་དོན་ཅིག་གྲོས་འཆར་ཅིག་བཏོན་ཏེ་གིས་སྦེ་ར་ཏེ་གསུང་གྲོས་གནང་སྟེ་གིས་ཐག་བཅད་དགོཔ་ཅིག་མིན་འདུག་ག་ཟེར་ཏེ་ང་ར་ཁ་ཐུག་ལས་དེ་སྦེ་མཇལཝ་མས་ལགས། ཏེ་འདི་ནང་ལུ་འབད་ཚུགསཔ་འདི་དོན་ཚན་གསུམ་དེ་ཅིག་ང་ར་གིས་མཇལཝ་མས་ཟེར་ཞུ་ནི་ལགས། དེ་ལུ་དཀའ་ངལ་ཅིག་ག་ནི་མེདཔ་བཟུམ་ཅིག་སྦེ་ཏེ་འདི་ལོག་སྟེ་ར་ཐོན་ནི་མེདཔ་ཅིག་ད་རེས་ནཱ་ལས་གསུང་གྲོས་ཅིག་གནང་སྦེ་ཏེ་ང་བཅས་ཀྱིས་གྲོས་གཞི་ཅིག་བཏོན་པ་ཅིན་ག་དེ་སྦེ་བསམ་ག་ཟེར། དེ་ཡང་དོན་ཚན་དང་པ་ལུ་ཏེ་ཨ་ནི་དངུལ་ཐེབས་སྤྲོད་མི་ཟེར་མས་པ་ལགས། ཏེ་ཐེབས་སྤྲོད་མི་འདི་ལཱ་མ་འབདཝ་ལས་ལཱ་འབད་འབདཝ་མེད་པའི་གི་དངུལ་ཐེབས་སྤྲོད་ནི་འདི་འདི་ང་བལྟ་བ་ཅིན་དྲན་ཤེས་མེད་པར་བག་ཡངས་ཀྱི་ཐོག་ལས་སྦེ་ཏེ་བཏང་དོ་མེན་ན་ཟེར། ཏེ་རྩིས་ཁྲ་བདག་འཛིན་འབད་མི་འདི་ཚུ་གིས་འབད་དེ་འབད་རུང་ར་ཏེ་ཕར་ལཱ་འདི་འབད་འབདཝ་མེད་པ་ཅིན་ཏེ་ཕར་ཟད་འགྲོ་འདི་ཏེ་ཁོང་ཐོབ་ཐང་མེད་མི་གི་ཏེ་དངུལ་འདི་ཕར་སྤྲོད་དགོཔ་ཅིག་མི་བྱེད་ཟེར་ཞུ་ནི་ལགས། འདི་ཚུ་བཀག་པ་ཅིན་ཏེ་འཇམ་ཏོང་ཏོ་སྦེ་བཀག་ཚུགས་ནི་མས། ལཱ་འབད་འབདཝ་མེད་པའི་གི་ཏེ་དངུལ་ཐེབས་ཕར་སྤྲོད་དོ་ཟེར་བ་ཅིན་ཏེ་སྤྲོད་དགོ་པའི་གི་རྒྱུ་མཚན་ར་མིན་འདུག་པ་ལགས། ད་ཨ་ནི་འདི་མ་འོངས་པ་ལུ་ཐོན་ནི་མེདཔ་ཅིག་ཏེ་ཐོན་པ་ཅིན་ཏེ་ད་ཁྲི་ཁྲི་གི་ཏེ་ད་དང་ལེན་ཅིག་འདི་མཛད་ནི་གི་འདི་མཛད་དགོཔ་ཅིག་འདུག་ཟེར་ཞུ་ནི་ལགས། ཏེ་ལཱ་མ་འབད་གི་ཕར་ཐེབས་སྤྲོད་མི་འདི་རྒྱུ་མཚན་གཅིག་ལས་བརྒལ་གཉིས་འདི་མི་འོང་ཟེར་མནོཝ་མས་ལགས། ཏེ་སྤྲོད་དགོ་མི་འདི་ག་ཅི་ལས་བརྟེན་སྤྲོདཔ་ཨིན་ན་ཏེ་རྒྱུ་མཚན་ནཱ་ཞུ་དགོ་པས་མིན་འདུག་ལགས། ཨ་ནི་དང་འདྲཝ་སྦེ་ཅིག་བཀག་ཚུགས་མི་འདི་ང་བཅས་སྔོན་སྦྱིན་ཏེ་ཞི་གཡོག་ནང་གི་ལམ་ལུགས་དང་འཁྲིལ་ཏེ་སྔོན་སྦྱིན་བྱིན་ནི་གི་སྲོལ་འདུག། ད་ཨ་ནི་བྱིན་ཚར་ཞིནམ་ལས་ཏེ་ལོ་ལྟར་གྱི་འཆར་དངུལ་གྱི་ཏེ་རྩིས་ལོ་མཇུག་བསྡུཝ་ད་ལུ་འདི་ཚུ་ལོག་ལེན་མ་ཚུགས་མི་འདི་ཏེ་ག་ཅི་ལས་བརྟེན་ཨིན་ན་དེ་ཡང་འབད་ཚུགས་པའི་གི་ཅ་ལ་ཅིག་ཨིན་མས་ཟེར་མནོཝ་མས་ལགས། ཏེ་མང་ཤོས་ར་སྔོན་སྦྱིན་ཐོབ་མི་འདི་ཚུ་ཏེ་ཟླ་རིམ་གྱི་དངུལ་ཕོགས་བཞེས་མི་གི་ཙང་ཙ་ར་ཨིན་མས་ལགས། ཏེ་དངུལ་ཕོགས་བཞེས་པའི་སྒང་ལས་དངུལ་ཕོགས་ནང་ལས་ལོག་སྟེ་ལེན་ཏེ་གིས་སྦེ་སྔོན་སྦྱིན་འདི་ཚུ་ཏེ་རྩིས་ཁྲ་ནང་ལུ་ཏེ་བདེ་སྒྲིག་འབད་ནི་གི་ཏེ་ཐབས་ལམ་འདི་འདུག་ར་འདུག་པ་ལགས། ཏེ་ཐབས་ལམ་ད་དཔེར་ན་རོགས་ཁ་འབག་གི་ལཱ་འབད་མི་འདི་ཚུ་ལུ་སྔོན་སྦྱིན་རེ་བྱིན་བཞག་འབད་ད་པ་ཅིན་ཏེ་ལཱ་མཇུག་མ་བསྡུཝ་ལས་བརྟེན་དུས་ཚོད་ཁར་ཚར་མ་ཚུགསཔ་ལས་བརྟེན་དེ་སྦེ་ལུས་དོ་ག་ཡང་མི་ཤེས་ལགས། ཏེ་དེ་མེན་མི་གི་རིགས་དངུལ་ཕོགས་ལས་བརྟེན་ཏེ་གིས་སྦེ་ལེན་མི་འདི་ཚུ་འབད་བ་ཅིན་ཏེ་དེ་སྦེ་ལུས་དགོཔ་ཅིག་མིན་འདུག་ཟེར། ད་ཨ་ནི་འདི་ཡང་ཏེ་ད་ལོག་སྟེ་ང་བཅས་ར་གི་ནང་ལུ་ཐོན་ནི་མེདཔ་ཅིག་གི་ཏེ་བཀའ་སློབ་ཅིག་ནཱ་ལས་ར་གནང་དགོཔ་བཟུམ་ཅིག་སྦེ་ཏེ་མཇུག་ར་དོན་ཚན་གསུམ་འབདཝ་ད་ཏེ་གཅིག་འདི་ཏེ་ང་བཅས་ར་གི་ཏེ་རྒེད་འོག་ནང་ལས་ཕར་འབད་དེ་འབད་རུང་འདྲ་རྫོང་ཁག་ནང་ལས་འབད་དེ་འབད་རུང་འདྲ་ད་ལྷན་ཁག་ནང་འདི་ཏེ་ག་དེ་སྦེ་ཨིན་ན་ང་ཞུ་ནི་མེད། ཏེ་ལཱ་འདི་འགོ་མ་བཙུགསཔ་ལས་ཏེ་ང་བཅས་ར་གི་རྩིས་ལོ་འདི་མཇུག་བསྡུ་རན་པའི་སྒང་ལས་ཏེ་མ་དངུལ་འདི་ལོག་གཞུང་ལུ་འགྱོ་ནི་མས་ཟེར། ཏེ་མ་དངུལ་འདི་བཏོན་རྩིས་ཁྲ་ནང་བཙུགས་ཏེ་ལཱ་འདི་མ་འབད། ད་ཨ་ནི་ཚུ་ཏེ་རྩིས་ཞིབ་དབང་འཛིན་གྱིས་ཏེ་དབྱེ་ཞིབ་རྐྱབ་པའི་སྒང་ལས་འདི་ཁྲིམས་དང་མ་མཐུནམ་ཨིན་མས་ཟེར་བའི་སྒང་ལས་ཏེ་ཨ་ནི་ཚུ་ཡང་ལོག་སྟེ་ར་ནཱ་ཐོན་ཏེ་ར་སྡོདཔ་མས་ལགས། ཏེ་འདི་ཚུ་འབད་མ་ཚུགསཔ་ག་ནི་ཡང་མིན་འདུག་ཟེར། ད་ཨ་ནི་འབད་ནི་འདི་གིས་ནཱ་ཚོགས་མང་གི་ཁ་ཐུག་ལས་ཞལ་བཀོད་ཅིག་གནང་དགོཔ་ག་ཅི་འདུག་ཟེར་བ་ཅིན་ད་གནད་དོན་གསུམ་འབད་མ་ཚུགས་ཏེ་འབད་རུང་ར་ད་སྔོན་སྦྱིན་དང་ཏེ་ཐེབས་དངུལ་ཐེབས་སྤྲོད་མི་འདི་ལོག་ཤུལ་མ་གི་ ཏེ་རྩིས་ལོ་21ནང་འདི་ཏེ་ཡར་སོང་འདུག་ལགས། ཏེ་ཧེ་མ་ལས་ད་རེས་ལས་ར་འདི་བཟུམ་ཐོན་སྲིད་འོང་ལགས། ད་ཏེ་2022ལས་འདི་ད་ཨ་ནི་ཐོན་ནི་མེདཔ་ཅིག་འདི་ཏེ་བཀའ་སློབ་ནང་ལས་ར་གནང་དགོཔ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་ཚོགས་ཁང་ཁ་ཐུག་ལས་ཏེ་ཨ་ནི་བཟུམ་གནད་དོན་རེ་རེ་གུ་ཏེ་སྙན་ཞུ་ཚར་རེ་ང་བཅས་གསུང་གྲོས་གནངམ་ད་གནད་དོན་རེ་རེ་ང་བཅས་ཀྱིས་དེ་སྦེ་བདམས་ཏེ་ར་མ་འགྱོ་བ་ཅིན་ཏེ་ལོག་སྟེ་ལོག་སྟེ་ར་ཐོན་ནི་མས་ལགས། ཏེ་ཨ་ནི་ང་བཅས་ར་ནཱ་ལས་ཨ་ནི་སྦེ་གསུང་གྲོས་གནང་གྲོས་ཆོད་གནང་དེ་གི་མཐའ་མ་ལུ་ད་རུང་ར་ལོག་སྟེ་འོང་པ་ཅིན་དེ་ལས་ཏེ་འདི་དང་འཁྲིལ་འཁྲིལ་གྱི་དང་ལེན་ཅིག་མཛད་དགོཔ་འདི་ཁག་ཆེ་ཟེར། ཏེ་ཨ་ནི་མེན་པ་ཅིན་ཏེ་ང་བཅས་ཀྱིས་ཏེ་ང་བཅས་ར་དུས་སྟོན་གྱི་ཚེས་བཅུ་མཇལ་དོ་བཟུམ་ཅིག་སྦེ་ར་ཨིན་པས་ལགས། ཏེ་འཆམ་འདི་ན་ཧིང་ཡང་འདི་ར་ཨིན། ཏེ་དུས་ཆེན་ཡང་འདི་ར་མཇལཝ་མས་པ་ལགས། ཏེ་རྐྱེན་བར་ཆད་བཟློག་ནི་གི་ཨིན་མས་ལགས། ཏེ་དེ་འབདཝ་ད་ཨ་ནི་བཟུམ་སྙན་ཞུ་འདི་ལོག་ལོག་ནཱ་ཏེ་མཇལ་བའི་སྒང་ལས་ཏེ་བར་ཆད་བཟློག་ནི་འདི་ག་དེ་སྦེ་ཨིན་ན་མ་ཤེས་ལགས། ཏེ་ང་བཅས་མཇལ་མི་འདི་ཚུ་ཡང་ཏེ་དུམ་གྲ་ཅིག་ཏེ་ཚ་གྱང་ཡང་ལངམ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་ཏེ་ད་རེས་ལས་འབད་བ་ཅིན་ཏེ་ཨ་ནི་གནད་དོན་གསུམ་འབད་མ་ཚུགས་ཏེ་འབད་རུང་གཅིག་འདི་ག་དེ་སྦེ་ཨིན་ཏེ་འབད་རུང་ང་བཅས་ཚོགས་ཆུང་ཏེ་ད་མར་གྲོས་འདེབས་ཀྱི་མཇུག་ལུ་སྦེ་ཏེ་ཨ་ནི་ལོག་སྟེ་ཏེ་ཤུལ་མ་གི་2022ཀྱི་ལོ་ལྟར་གྱི་སྙན་ཞུ་ནང་ལུ་ཨ་ནི་བཟུམ་ཐོན་ནི་མེདཔ་ཅིག་ཏེ་ང་བཅས་ར་ཏེ་བ་ཇེ་ཊ་རི་ཨེ་ཇེན་སིས་ལགས་མེན་ཏེ་དངུལ་ལགས་དངུལ་སྤྱོད་འབད་མི་གི་ལས་སྡེ་ཚུ་གི་ཁ་ཐུག་ལས་ཏེ་ངེས་ཏིག་བཟོ་དགོ་པའི་ཅིག་འདི་ང་བཅས་གྲོས་གཞི་ཅིག་ནཱ་ལས་སྦེ་ཏེ་ཕུལ་དགོཔ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས།